ལགས་སོ་ལ་ཁུ་བཟང་པོ་ལགས། ཏེ་ད་ལྟོ་ནཱ་གིས་མཐོང་མི་གི་མཐོང་སྣང་འདི་འབད་བ་ཅིན་ད་ང་བཅས་ར་གི་ཏེ་འབྲུག་པའི་གི་མི་ལགས། ཏེ་ང་བཅས་ར་གི་མི་ཆེ་འབྲིང་ཆུང་གསུམ་ག་ར་གིས་བཀོ་མི་གི་ཕྱགས་སྙིགས་འདི་ཚུ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཕྱགས་སྙིགས་འདི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་དཔེ་ལྟ་བཏུབ་པའི་གི་མི་ངོམ་ལགས། ཏེ་སློབ་དཔོན་མགོན་པོ་གིས་ཏེ་ཁ་ཙ་རེས་གཟའ་ཉི་མའི་གི་ཚེ་ལུ་ལགས། ཏེ་ག་ལུ་ཁོ་དང་ཁོ་རའི་གི་ཆ་རོགས་དང་ཁས་བླངས་པ་འདི་ཚུ་གིས་སྦེ་ག་ར་ཕྱགས་སྙིགས་ཚུ་ག་ར་འཐུ་སྦེ་ཏེ་ད་རེས་ཏེ་ཁྲོམ་སྡེ་གི་ལགས། ཐིམ་ཕུག་ཁྲོམ་སྡེ་གི་ཏེ་སྣུམ་འཁོར་ཊེཀ་ཊར་ནང་བཙུགས་སྦེ་བཀོ་སའི་གི་ས་གོ་ནང་ལུ་བཀོ་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་དྲི་བ་13པའི་གི་ལས་རིམ་ནང་ལུ་ལགས། ཏེ་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མི་མང་ག་ར་གིས་དཔེ་ལྟ་བཏུབ་པའི་གི་མི་ངོམ་ལགས། ཏེ་སློབ་དཔོན་མགོན་པོ་དང་གཅིག་ཁར་ལུ་དྲི་བ་13པའི་ལས་རིམ་འདི་འགོ་འདྲེན་འཐབ་ནི་དང་འབྲེལ་ཏེ་དང་པ་ར་ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ནཱ་སློབ་དཔོན་གྱིས་ཏེ་དང་པ་ར་ཏེ་ནཱ་གི་ངོ་སྤྲོད་དང་འདྲཝ་ཅིག་སྦེ་ལགས། ཏེ་ནཱ་གི་འཁྲུངས་ཡུལ་ལགས། ཏེ་སྐྱེས་ས་སྦོམ་ས་ཅིག་ག་ཏེ་ལས་ཨིན་ན་གསུངས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ང་རའི་མིང་འདི་མགོན་པོ་སླབ་ཨིན་ལགས། དེ་ལས་ཡུལ་འདི་ཀྲོང་གསར་ལས་ཨིན། ཀྲོང་གསར་མར་ནབ་ཇི་ཁོག་ཕུ་ལས་ཨིན་ལགས། ནབ་ཇི་ཁོག་ཕུ་ཟེར་མར་ནབ་ཇི་ལས་ཨིན་ལགས། ཏེ་ནཱ་གིས་ལགས་ད་ང་བཅས་ར་གི་ད་འབྲུག་རྒྱལ་ཁབ་ལགས། ཏེ་འདི་བཟུམ་སྦེ་ཧེ་མ་ད་ཕེསི་བུཀ་ནང་ལུ་མར་ག་དེ་ཅིག་མཐོང་མས་སྨོ་ལགས། ད་ནཱ་གིས་ཨ་ནི་སྦེ་ད་ཨ་རྟག་ར་ལགས། ཏེ་ཕྱགས་སྙིགས་འཐུ་ནི་གི་ད་ནཱ་གིས་ད་ཁྱོད་ར་གིས་འཐུ་བ་གིས་མ་ཚད་ནཱ་གི་ཆ་རོགས་འདི་ཚུ་འབོ། དེ་ལས་ཏེ་ནཱ་གི་ཁས་བླངས་པ་ཨ་ལུ་ན་གཞོན་འདི་ཚུ་འབོ་སྦེ་ཏེ་ཕྱགས་སྙིགས་འཐུ་ས་གནམ་མེད་ས་མེད་ང་བཅས་ག་ར་གིས་མཇལ་ཚུགས་པས་ཞུ་ནི་ལགས། ད་ཨ་ནི་ཕྱགས་སྙིགས་འཐུ་ནི་གི་ད་ལཱ་འདི་ག་དེ་སྦེ་འགོ་བཙུགས་ཡི་ལགས་ནཱ་གིས་ལགས། འགོ་བཙུགས་ནི་ཡར་སོང་ལགས། ད་ང་ར་གའིཌ་ཅིག་སྦེ་འབད་ཞིནམ་ལས་ཏེ་ཊུ་རི་ཛིམ་ནང་ལཱ་འབད་སྨོ་ལགས། ཏེ་ཕྱི་གླིངཔ་ཅིག་ཁར་འབྲེལ་བ་འཐབ་དགོ་ལགས། ཏེ་ཕྱི་གླིངཔ་ཟེར་བ་ཅིན་ཕྱི་གླིངཔ་ཕར་ལས་ལོག་ཕྱི་གླིངཔ་ནཱ་འོང་མི་འདི་ཏེ་རྒྱལ་ཁབ་གནམ་མེད་ས་མེད་ཧིང་སངས་ས་ཡོད་འབད་ནི་དེ་གིས་གནམ་མེད་ས་མེད་ཨ་ནི་འོང་མས་གོ་ལགས། ཅིག་དང་གཉིས་ཀྱིས་སྦེ་ཏེ་ད་འབད་ནི་དེ་གིས་ཏེ་མགྱོནམ་ཟེར་ནཱ་འོངམ་ད་ར་ཏེ་ཁོང་གིས་འདྲིཝ་སྨོ་ལགས། ས་ཨེ་ཁོང་གསུངམ་མས་ལགས། ཨ་ཁྱོད་རྒྱལ་ཁབ་གནམ་མེད་ས་མེད་ག་ཧིང་སངས་ས་འདུག་མནོ་སྟེ་ཨ་ནི་གསུངས་ཏེ་སྨོ་ལགས་ཁོང་གིས། ཨ་ནཱ་ལས་ཡར་སོང་ལགས་ཅིག་འདི། ཨ་ནཱ་ལས་འབད་འབད་ཁྲེ་ཁྲེ་ར་འཐུ། ཏེ་ཁོང་ཚུ་གཅིག་ཁར་ཏེ་ཁོང་གིས་ཨ་ནི་སླབ་ད་ལུ་ཏེ་ཨ་ནི་བཟུམ་ཕྱགས་སྙིགས་མཐོང་འབདཝ་ད་ལུ་ཏེ་ཨ་ཙི་སྟབས་མི་བདེཝ་ལགས། རོགས་ཧིང་སངས་ས་འདུག་སླབ་པའི་སྒང་ད་ང་བཅས་ཀྱིས་ཨ་ནི་བཟུམ་གདོང་ཁར་ར་ཕྱགས་སྙིགས་མཐོང་འབདཝ་ད་ལུ་ཏེ་ད་ངོ་ཚ་འབད་མི་ཚུགས། ད་འབད་ནི་དེ་གིས་ཁྲེ་ཁྲེ་ར་ཁོང་འབའ་ཞིག་ཅིག་སྦེ་འཐུ་བ་ཡོད་ལགས། འཐུ་བ་ཨ་ནཱ་ལས་འགོ་བཙུགས་ཡི་ལགས་ང་གིས། ཨ་ནཱ་ལས་འགོ་བཙུགས་སྦེ་དེ་ལས་གནམ་ལོ་2099ནང་འགོ་བཙུགས་ནུག་པ་ལགས་ཨ་ནི་འདི་ང་གིས། ཨ་ནི་འགོ་བཙུགས་སྦེ་དེ་ནང་ལས་སྦེ་ཏེ་ཁྲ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 ེ་འཐུ་སྦེ་དེ་སྐབས་ཏེ་ཆ་རོགས་ལ་ལུ་འདུག་པ་ལགས་ཨ་ཙི་ཅིག། ད་པར་ཏེ་སྟོན་ཨ་ནི་འབདཝ་མས་མནོ་སྟེ་ལགས། ཨ་ནི་འབད་ནི་ངོ་ཚ་སྦེ་བེག་བཙུགས་འབག་སྦེ་ལགས་ང་གིས། ཁོང་མ་མཐོང་སྦེ་བེག་བཙུགས་འབག་སྦེ། དེ་གི་ཏེ་མར་2019ཨིན་མས་ལགས། 19 ནང་ལུ་ཏེ་ང་ས་ཅིག་ཧོ་ཊེལ་ཅིག་ནང་འགྱོ་སྦེ་ཨ་ནི་སྦེ་སྡོདཔ་ད་ལུ་ཨ་ནི་ཊི་ཝི་བལྟཝ་ད་ལུ་ལགས། ཏེ་ཇུན་སེ་ཀེནཌ་གི་འོང་ནི་མས་ལགས་ཨ་ནི་ག། ཇུན་སེ་ཀེནཌ་གི་ཨ་ཞེ་ཇི་སིན་དང་ཨ་ནི་ཚུ་གིས་རུང་ཨ་ཞེ་ཇི་སིན་གིས་ཁོང་ཨ་ནི་ཕྱགས་སྙིགས་འཐུ་བ་ལགས་ད་ཅི། ཨ་ནི་འབདཝ་ད་ཨ་ནཱ་མཐོང་བཞག། ཨ་ནི་མཐོང་བཞགཔ་ད་དེ་ལས་མནོ་ཡི་ལགས་ང་གིས། ཡ་ད་དེ་མེན་པས། ངོ་ཚ་ནི་མེན་པས་ཟེར། ཨ་ནཱ་ལས་ང་གིས་ཕྱགས་སྙིགས་འཐུ་ནི་འགོ་བཙུགས་ལགས། དེ་ནང་ལས་སྦེ་ང་གིས་ད་ལྟོ་ར་ཨ་ནི་ཕྱགས་སྙིགས་འཐུ་ནི་སྦེ་ཨ་ནི་ང་ར་གིས་ཨ་ནི་པོ་རོ་མིསི་འབད་ཡི་པ་ལགས། ད་འདི་ད་ལྟོ་གི་གནས་སྟངས་ཅིག་འབད་བ་ཅིན་ལགས། ད་ལྟོ་གི་གནས་སྟངས་འབད་བ་ཅིན་ནཱ་ང་བཅས་ད་ལྟོ་ནཱ་སངས་རྒྱས་སྒང་ལགས། བུདྡྷ་པོའིནཊ་སངས་རྒྱས་སྒང་མེན་པར་ད་ང་བཅས་ར་ཀུན་གསལ་ཕོ་བྲང་གི་འོག་ལུ་ལགས། ཏེ་ནཱ་གི་ད་ལྟོ་ད་ས་གོ་དགའ་ཏོག་ཏོ་ཅིག་ནང་ལུ་ཕྱགས་སྙིགས་འདི་ཚུ་ག་ར་ད་ཁྲོམ་སྡེ་གི་ཊེཀ་ཊར་ནང་ལུ་ད་ལོཌ་རྐྱབ་སྦེ་འདུག་སྨོ་ལགས། ད་ལྟོ་གི་གནས་སྟངས་བཟུམ་ཅིག་ལགས། ད་ལྟོ་གི་མཐོང་སྣང་བཟུམ་ཅིག་འབད་བ་ཅིན་ད་ནཱ་གིས་ད་དུམ་གྲ་གསུང་གནང་ལགས། ད་ལྟོ་གི་མཐོང་སྣང་གི་སྐོར་ལས་ལགས། ད་ཏེ་ག་གིས་མཁྱེན་ས་མས་སྨོ་ལགས། ཏེ་ནཱ་བུདྡྷ་པོའིནཊ་ཟེར་ཞིནམ་ལས་ཨ་ནི་ནཱ་ལས་མར་འོངམ་སྦེ་ཏེ་ས་གོ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཨ་ནི་ག་ང་བཅས་མི་ཚུ་ག་དེ་སྦེ་ག་ཡང་མེད་པར་ནཱ་འོངམ་སྦེ་ག་གནམ་མེད་ས་མེད་ཕྱགས་སྙིགས་བཀོ་སྦེ་ཏེ་ནཱ་ལས་ལ་ལུ་ཏེ་ཨ་ནི་ཁོང་ར་བཟའ་ཚང་ཚུ་འཁྱིད་འགྱོ་ཨ་ནི་བཟུམ་སྦེ་པིག་ནིག་འོངམ་འདྲས་པོ་ལགས། ཨ་ནི་འོང་ཏེ་ཨ་ནི་ཕྱགས་སྙིགས་ཚུ་ག་ར་ལམ་བདའ་བཀོ་བཞགཔ་མས་ལགས། དེ་གི་ལྟག་ལུ་ལ་ལུ་ཨ་ནི་འདུག་ལགས། ཏེ་ཕྱགས་སྙིགས་ལཱ་ཁག་སྦེ་མར་ལས་ཤིང་ཏོག་གི་ཕྱགས་སྙིགས་འཇོམས་འཐུ་བསྡམ་སྦེ་ཨ་ནི་བཀོ་བཞགཔ་མས་ལགས། ད་ཨ་ནི་གིས་ཨ་ནི་འཐུ་འོང་ཡི་ལགས། ཁ་ཙ་ང་བཅས་མི་ཁལ་གཅིག་འབད་མི་ཅིག་ལགས། ལགས་སོ་ལགས། ད་དེ་བཟུམ་སྦེ་ར་ལགས། ད་ནཱ་གིས་ལགས་ད་ཕྱགས་སྙིགས་འཐུ་ནི་གི་ད་ང་བཅས་ར་ད་ཐབས་ཤེས་དང་གནས་སྐབས་ཟེར་སླབ་མས་སྨོ་ལགས། ད་ནཱ་གིས་ད་ང་གིས་ད་ལྟོ་ནཱ་གི་མི་སྡེ་བརྡ་བརྒྱུད་ལགས་ཕེསི་བུཀ་ནང་ར་མར་བལྟ་འབདཝ་ད་ལུ་ད་ནཱ་གིས་ད་རེས་གཟའ་ཉིམ་ཨ་རྟག་ར་སྨོ་ལགས། ད་ས་ར་རེ་ཨིན་པས་ལགས། ཨ་ནི་ལུ་ད་ནཱ་གིས་ད་ཁྱོད་ར་གིས་ཁྱོད་ར་ལུ་ཁས་བླངས་ཅིག་འབད་བས་ལགས། ད་ནཱ་གིས་ནཱ་ལུ་ཁས་བླངས་ཅིག་འབད་བས། ད་རེས་གཟའ་ཉིམ་ཟེར་འབད་ནི་འདི་ང་ཨ་རྟག་ར་ཕྱགས་སྙིགས་འཐུ་ནི་ཟེར་འདུག་སྨོ་ལགས། ད་ཨ་ནི་ད་རེས་གཟའ་ཉིམ་གྱི་ནཱ་གིས་ནཱ་ཁས་བླངས་ས་མི་གི་ད་གནད་དོན་འདི་ལགས། ད་ག་ཅི་བཟུམ་ཅིག་བརྟེན་ཏེ་སྦེ་འགོ་བཙུགས་ཡི་ལགས། ད་ཡང་ཅིན་ད་རེས་གཟའ་ཉིམ་ལུ་ག་ཅི་སྦེ་ར་བཞག་དགོ་སྨོ་ལགས། ཡང་ཅིན་ད་གཟའ་ཟླཝ་འབད་རུང་ཡང་ཅིན་ད་རེས་གཟའ་མིག་དམར་ལུ་ག་ཅི་མ་བཞག་སྨོ། ཡང་ཅིན་རེས་གཟའ་ཉིམ་ལུ་ག་ཅི་སྦེ་བཞག་དགོ་སྨོ། དེ་ལས་ད་དེ་བཟུམ་སྦེ་ར་ལགས། ཏེ་རེས་གཟའ་ཉིམ་ལུ་ད་ཕྱགས་སྙིགས་འཐུ་ནི་ཨིན་ཟེར་བའི་གི་དམིགས་ཡུལ་འདི་ད་རྒྱུ་མཚན་ག་ཅི་བཟུམ་ཅིག་ལས་འགོ་བཙུགས་ཏེ་གི་སྦེ་བཞག་ཡི་ཞུ་དོ་ལགས། ཨ་ནི་འདི་མ་པ་ང་ཡང་ཨ་ནི་ཨར་ཨེསི་པི་ཨེན་གྱི་མེམ་བར་སྦེ་འདུག་ལགས། ཨ་ནི་མེམ་བར་སྦེ་འབད་ཞིནམ་ལས་ད་རུང་ཨར་ཨེསི་པི་ཨེན་གྱི་ཁྲེ་ཁྲེ་ར་ཨ་ནི་བཟུམ་འགོ་འདྲེན་འཐབ་འོང་ལགས། ཧེ་མ་ཧེ་མ་ཨིན་ལགས། འདི་ཧེ་མ་སྦེ་སྦེ་ཁོང་གིས་ཟླཝ་གཅིག་ཚར་རེ་འབད་ཡི་ལགས། ཁོང་གཅིག་ཁར་འགྱོ་སྦེ་ཨ་ནི་ག་མནོ་བསམ་ཡོད་པ་ལོ་རྒྱུས་མས་མནོ་སྟེ། དེ་གི་དུས་མ་ང་ཕྱགས་སྙིགས་འཐུ་ནི་གི་ཨ་ནི་པོ་རོ་མིསི་ཟ་ཞིནམ་ལས་ང་མནོ་ཡི་ལགས། ཡ་ད་ཧབ་ཏ་གཅིག་ནང་ཚར་རེ་འབད་ནི་སྦེ་ལགས། ཨ་ནི་ཧབ་ཏ་གཅིག་ནང་ཚར་རེ་འབད་ནི་སྦེ་ད་ཨ་ནི་འགྱོཝ་ད་ལུ་ལགས། ཏེ་གཟའ་ཉིམ་དང་ཟླཝ་ནང་མ་འགྱོ་རུང་ལ་ལུ་སྤྲོ་བ་སྐྱེ་མི་འདུག་པ་ལགས། ཆ་རོགས་སྦེ་འོང་མི་ལགས། ཨ་ནི་འོངམ་ད་ལུ་ཏེ་ལ་ལུ་གཞུང་གཡོག་འབད་མི་འདུག། ཏེ་ཁོང་ཆུ་ཊི་མི་ཐོན་སྨོ་ལགས། གཟའ་ཉིམ་དང་ཟླཝ་སྐྱེ་མི་འདི་ཨ་ནི་གི་ཞོར་ལས་ཨིན་ལགས། ལགས། ད་འདི་བཟུམ་སྦེ་ར་ལགས་ད་ང་བཅས་ར་གི་འབྲུག་པའི་གི་ལགས་ད་ང་བཅས་ར་འབྲུག་པའི་གི་ད་རང་བཞིན་གནས་སྟངས་ཀྱི་སྐོར་ལས་ད་མདོར་བསྡུས་གསུངས་ཏེ་ག་ར་བཅའ་ནང་ཞུ་གེ་ལགས། ད་ང་བཅས་ཀྱི་འབྲུག་པའི་རང་བཞིན་གནས་སྟངས་འདི་ལགས་འབྲུག་པའི་གི་ནགས་ཚལ་འདི་འབྲུག་པའི་གི་ང་བཅས་ར་ཨིན་ཝའི་རོན་མེནཊ་འདི་ལགས་ད་ནཱ་གི་ཐུགས་ཁ་ལུ་འབད་བ་ཅིན་ག་བཟུམ་ཅིག་སྦེ་མཇལ་འོང་མས་ལགས། ཡང་ཅིན་ད་མཇུག་མ་འོངས་པ་ནང་འབད་བ་ཅིན་ག་ཅི་བཟུམ་ཅིག་སྦེ་མཇལ་འོང་མས་ལགས། ཨ་ནི་སྐོར་ལས་གསུངས་ཏེ་ག་ར་བཅའ་ནང་ཞུ་གེ་ལགས། མདོར་བསྡུས་ཅིག། དེ་མ་པ་ག་ར་གིས་སླབ་སླབ་ས་མེད་ལགས། ཕྱི་གླིངཔ་མ་ཚད་ང་བཅས་ནཱ་འབྲུག་རྒྱལ་ཁབ་མི་ག་གིས་ཤེས་པས་ལགས། རང་བཞིན་གནས་སྟངས་ལེགས་ཤོམ་ཡོད་ཟེར་ང་བཅས་ནཱ། ཨ་ནི་འབདཝ་ད་ཕྱི་གླིངཔ་ཅིག་འདི་རང་བཞིན་གནས་སྟངས་ལུ་བརྟེན་འོང་མས་ལགས། གཞན་འདི་ད་ག་ཅི་འདུག་ང་བཅས་ནཱ་མནོ་བསམ་ག་ཅི་མེད་ལགས། ཨ་ནི་འབད་ནི་དེ་གིས་ཨ་ནི་འོངམ་ད་ལུ་ད་ལོ་གཅིག་བ་ལོ་གཅིག་ཨ་ནི་ལྟཝ་ད་ལུ་རང་བཞིན་གནས་སྟངས་འདི་མནོ་བསམ་མེདཔ་འགྱོ་དོ་ལགས། ཟབ་ས་ཅིག་མི་ལ་ལུ་གིས་ཆང་ནི་བཀོ་དེ་ལས་ཡར་མར་འབད་ཞིནམ་ལས་ཅིག་འདི་སེམས་པ་མེད་ཤོར་ཡར་མར་འབད་ཞིནམ་ལས་ཏེ་ཆང་ནི་མར་ཆུ་ནང་བཀོ་ཡར་མར་འབདཝ་ད་ལུ་ཏེ་ང་བཅས་དཔོན་གྱི་འབྲུག་ལྔ་པ་རྒྱལཔོ་གི་ལོག་ལོག་གསུངས་ཏེ་ལགས། ཏེ་མ་འོངས་པ་ནང་ང་བཅས་ཀྱིས་ཏེ་འཛམ་གླིང་ནང་ལུ་ཆད་དང་ཆུ་གི་ཞོར་ལས་ཐོན་འོང་གསུངས་ཏེ་ལགས། ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཨ་ནི་སྦེ་བཞག་སྟེ་ཆུ་ཡང་སྐམ་གྱི་ཉེན་ཁ་འདུག་ལགས། ཨ་ནི་འབད་ནི་དེ་གིས་ང་བཅས་མཐོང་ས་མེད་ལགས། ཏེ་ཆུ་མཐའམ་ད་འགྱོ་བ་ཅིན་ཏེ་གནམ་མེད་ས་མེད་ག་ར་ཨ་ནི་པ་ལཱསི་ཊིཀ་བོ་ཊལ་ཨ་ནི་བཀོ་སྡོད་ནི་པ་ལགས། ཨ་ནི་འབདཝ་ད་ལུ་ང་མནོ་ཡི་ལགས། ཆབ་ཨ་ནི་ང་བཅས་བཟུམ་ཅིག་ང་བཟུམ་ཅིག་གིས་སྨོ་ལགས། ཨ་ནི་བཟུམ་འོང་པ་ཅིན་ངེའི་རྟིང་བདའ་འདི་ང་བཅས་ན་གཞོན་འདུག་སྨོ་ལགས། ཨ་ལུ་ཚུ་ད་ཕིའུ་ཅར་ནང་ལགས་ཁོང་གི་དོན་ལས་ལགས། ད་ལྟོ་ང་བཅས་ཀྱིས་ཨ་ནི་བཟུམ་འབད་ར་འགྱོ་བ་ཅིན་ན་གཞོན་ཚུ་གིས་མཐོང་པ་ལགས། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལེགས་ཤོམ་མེད་འགྱོ་ག་མནོ་སྟེ་ཨ་ནི་གུ་མནོ་བསམ་བཏང་ནི་ལགས། ང་ཁེམ་ཅིག། ད་དེ་བཟུམ་སྦེ་ར་ལགས་ད་ང་བཅས་ར་ད་ལཱ་དང་ལས་རིམ་ག་ཅི་ར་བརྩམས་ཏེ་ར་འབད་ཟེར་ཅི་རུང་ད་འདི་ལུ་དཀའ་ངལ་ཅིག་དང་གདོང་ལེན་ཅིག་དེ་མ་པ་ལས་འབྱུངམ་མས་སྨོ་ལགས། ད་ལཱ་ཆུང་ཀུ་ཅིག་ད་ལཱ་སྦོམ་ག་བཟུམ་བརྩམས་ཏེ་ར་འབད་ཟེར་ཅི་རུང་ད་འདི་ལུ་དཀའ་ངལ་ཅིག་དང་ད་གདོང་ལེན་ཅིག་དེ་མ་པ་ལས་འབྱུངམ་མས་ལགས་ང་བཅས་ར། དེ་བཟུམ་སྦེ་ར་ད་ནཱ་གིས་ལགས་ད་ཕྱགས་སྙིགས་འཐུ་ནི་གི་ལས་རིམ་འདི་འགོ་བཙུགསཔ་ད་ལུ་ད་ནཱ་ལུ་ད་དཀའ་ངལ་ལགས་ད་སྡུག་བསྔལ་ད་དཀའ་ངལ་དང་ད་གདོང་ལེན་ག་བཟུམ་ཅིག་འབྱུང་ནི་འདུག་ལགས། ད་དཀའ་ངལ་ཟེར་རུང་ཏེ་ད་ཅི་ད་འདུག་པ་ལགས། ང་བཅས་ནཱ་དཀའ་ངལ་ང་ལཱ་འབད་བར་འགྱོ་འབདཝ་ད་ལུ་ད་རེས་ནངས་པ་ང་ར་གའིཌ་ཅིག་སྦེ་འབད་ཞིནམ་ལས་ཏེ་ཊུར་ཅིག་མེད་འབད་ཞིནམ་ལས་ཨ་ཙི་དཀའ་ངལ་འདུག་ལགས། ཏེ་ཁ་ཙ་ས་ཆེན་ཏི་རུ་ཡང་ཐོབ་ནི་མིན་ནུག་ལགས། ཨ་ནི་འབད་ཞིནམ་ལས་ཏེ་གཞན་ང་ཆ་རོགས་ཚུ་འཁྱིད་འགྱོ་ཡི། གཟའ་ཉིམ་དང་ཟླཝ་གུ་ལགས། དེ་སྒང་ཏེ་ཁོང་འཁྱིདཔ་ད་ལུ་ཏེ་ག་རི་དང་བདའ་འགྱོ་དགོ། དེ་ལས་རག་རོག་བཟའ་ནི་འཐུང་ནི་ཅིག་བྱིན་དགོ། དེ་ལས་ལྟོ་བྱིན་འབད་བའི་སྒང་ཏེ་ཏི་རུ་གིས་འབད་མི་ཚུགས་ལགས། ཏེ་ཊུར་ཅིག་མེད། ཏི་རུ་ཧེ་མ་ཊུར་ཡོདཔ་ད་ང་ར་ཨ་ནི་འབད་ཡོད་ལགས། ཏེ་ད་རེས་ནངས་པ་ཏེ་ལཱ་མེད་འབད་ཞིནམ་ལས་ཏེ་ཨ་ནི་ལཱ་ཁག་འདུག་ལགས། ཅིག་ད་ཨ་ནི་གིས་ཏེ་བོ་ར་མ་ཐོབ་ན་ཚུ་ལཱ་ཁག་བཏང་མི་ཚུགས་ལགས། བོ་ར་དེ་ལས་ག་རི་གི་ལགས། ག་རི་འདི་ད་བཟུམ་ནང་ལུ་སི་ཊི་གི་ད་ནཱ་ཨོ་རྒྱན་སར་གྱི་དེ་ཚེ་ང་ལུ་ཨོ་རྒྱན་སར་གྱིས་རུང་ལོག་ལོག་གསུངས་ཏེ་ལགས། ང་ལུ་ཀོལ་འབད་འབད་ཨ་ཙི་ཨ་ཙི་རྒྱབ་སྐྱོར་དགོ་ཟེར་སླབ་ཟེར། ཏེ་རུང་ག་རི་སྐོར་ལུ་རུང་ཀོལ་སླབ་འབད་རུང་ཨེ་ནི་ཊའིམ་གསུངས་ཟེར་སླབ་སྟེ། ཏེ་ད་རེས་ཏེ་ཁ་ཙ་ཏེ་རུང་ཨོ་རྒྱན་སར་མེད་པ་ཅིན་ད་ཨ་ནི་ཕར་ཆ་ནི་ཕར་ལུས་སོ་ལགས། དེ་མེན་ན་ང་ག་རི་སོ་སོ་ལས་མ་འགྱོ་དགོ་སྟེ། ག་རི་ཟེར་བའི་སྒང་ཏེ་དོ་རུང་ནཱ་ལས་ཕར་མེ་མ་ལ་ཁ་སོ་སོ་ཁྱེར་བ་འགྱོ་དགོ་ལགས། ཨ་ནི་སྒང་ཏེ་ག་རི་བོ་ལེ་རོ་འབད་རུང་ད་ནི་ཊརག་འབད་རུང་ཤུལ་འགྱོ་དགོ་ལགས། ཏེ་ཨ་ནི་ཨོ་རྒྱན་སར་རུང་གནམ་ས་ག་རི་ཆེ་སུ་བྱོན་ནི་ལགས། མ་ཁྲོམ་སྡེ་གི་མེན་ལགས། ལགས་སོ་ལགས། ད་དེ་བཟུམ་སྦེ་ར་ལགས་ད་ད་ལྟོ་ཚུན་ཚོད་ལགས་ད་ང་བཅས་ར་ད་ད་ལྟོ་ཚུན་ཚོད་འབདཝ་ད་ལུ་ནཱ་གིས་ད་རེས་གཟའ་ཉིམ་ད་ཕྱགས་སྙིགས་ཨ་རྟག་ར་ད་ནཱ་གིས་རེས་གཟའ་ཉིམ་བདུན་ཕྲག་རིང་ཆད་མེད་པར་ཏེ་ད་འཐུ་ནུག་སྨོ་ལགས། ཏེ་མདང་ཞག་ད་ང་བཅས་ར་གི་འགྲོ་འགྲུལ་བཀག་དམ་གྱི་ལས་རིམ་ནང་ལུ་ཏེ་ད་རྣམ་གསུམ་མཛད་མ་ཚུགས་ལགས། ཏེ་དེ་བཟུམ་སྦེ་ད་འགྲོ་འགྲུལ་བཀག་དམ་མེད་པའི་གི་ད་འགྲོ་འགྲུལ་བཀག་དམ་མེདཔ་ད་ཏེ་ད་ནཱ་གིས་རེས་གཟའ་ཉིམ་རིང་ཆད་མེད་པར་ལྟ་བུ་ན་བུ་འཐུ་ནུག་སྨོ་ལགས། དེ་བཟུམ་སྦེ་ལགས་ད་ནཱ་གིས་ལགས་ད་རེས་གཟའ་ཉིམ་ད་ལྟོ་ཚུན་ཚོད་རྩིསཔ་ད་ལགས་ད་ནཱ་གིས་ད་ཨ་ནི་གི་རེས་གཟའ་ཉིམ་ནང་སྦེ་ང་གིས་ད་ཕྱགས་སྙིགས་ད་མཐོ་ཤོས་ད་དཔེ་འབད་བ་ཅིན་ད་ལྗིད་ཚད་ཀེ་ཇི་འབད་བ་ཅིན་ཨ་ནེམ་ཅིག་ཏེ་འཐུ་ཡི་ཟེར་ནཱ་གིས་མཐོ་ཤོས་ཅིག་ཡོད་ག་ལགས་ད་ལྟོ་ཚུན་ཚོད་ལགས། ཡོད་ལགས། ཏེ་ཡ་ས་ཨ་ནི་བཀྲ་ཤིས་སྒང་དགོན་པ་མས་ལགས། བཀྲ་ཤིས་སྒང་དགོན་པ་ད་འདི་ཕྱགས་སྙིགས་འཐུ་ཡང་འཐུ་ཡི། དེ་གི་ད་ལུ་ཁོང་གིས་ཡང་ཕྱགས་སྙིགས་བཀོ་ས་འདུག་པ་ལགས། ཨ་ནཱ་ལུ་ནཱ་ལོ་གསུམ་བཞི་དེ་ཅིག་ཕྱགས་སྙིགས་འདུག་ལགས། དེ་ནི་ག་ར་རུལ་ཡང་ག་གོ་ལ་དང་ཊིན་དང་ཡར་མར་སྦེ། དེ་ནི་ང་རྐྱངམ་ཅིག་འབདཝ་ད་ཨ་ནཱ་ལགས། ཏེ་བོ་ར་མི་ཐོན་སྨོ་ལགས། ཨ་ནི་གང་ཐོནམ་ད་ལུ་ཀེ་ཇི་མང་མི་འོང་སྨོ་ལགས། གནམ་མེད་ས་མེད་ཀེ་ཇི་70དེ་ཅིག་ལས་མི་འོང་། 70དེ་ཅིག་འོང་ལགས་ནཱ་ལུ། ཏེ་ཡར་ལས་སྐབས་སུ་ག་ར་སྐམ་མི་འོང་ལགས། ཏེ་ང་བཅས་ཡར་ལས་འཐུ་མི་འདི་ཀེ་ཇི་2000དེ་ཅིག་འོང་ལགས། ཨ་ནི་འཐུ་སྦེ་འདི་ཕར་མེ་མ་ལ་ཁ་ཕོག་སྟེ་ལགས། ཏེ་ག་ར་རུལ་རུལ་མི་འོང་ལགས། ག་ར་རུལ་ཆུ་ཁོག་ཁོག་སྦེ་ཏེ་ད་ཨ་ནི་འབད་ནི་དེ་གིས་ལ་ལུ་ལྕགས་འདུག་ཊིན་དང་ཨ་ནི་འབད་ནི་དེ་གིས་གོ་ལ་རློནམ་ཏེ་སབ་ཅིག་ག་ར་རུལ་རུལ་ག་ར་འབད་ཞིནམ་ལས་གནམ་མེད་ས་མེད་ཅིག་ཐོན་མི་འོང་ལགས། ཨ་ནི་བོ་ར་གཅིག་གིས་ར་ཀེ་ཇི་30དེ་ཅིག་ཐོན་མི་འོང་ལགས། ཏེ་ཨ་ནི་འདི་ནཱ་འདི་མེད་ལགས་ད་རེས། ད་དེ་བཟུམ་སྦེ་ར་ལགས་ད་ལྟོ་ཚུན་ཚོད་ད་ནཱ་གིས་ད་འབྲུག་པའི་གི་ས་གནས་ཐེམ་ཐེ་ཁ་ལས་སྨོ་ལགས་ད་ཕྱགས་སྙིགས་འཐུ་ཡང་འཐུ་ནུག་སྨོ་ལགས། ད་ལྟོ་ཚུན་ཚོད་ནཱ་གིས་ལགས་ད་ས་གནས་ཐག་རིང་ས་ལགས་ད་ནཱ་གིས་ད་སྣུམ་འཁོར་ནང་མེན་པར་ད་ནཱ་གིས་རྐང་ཐང་སྦེ་ལགས་ས་གནས་ཐག་རིང་ས་ག་ཏེ་ཟེར་མི་དེ་ཁར་འགྱོ་སྦེ་ཕྱགས་སྙིགས་འཐུ་ཡི་ལགས། ད་ལྟོ་ཚུན་ཚོད་ནཱ་གིས་ད་ས་གནས་ཐེམ་ཐེ་ཁ་ལས་མར་འཐུ་བའི་གི་ནང་འཁོད་ནང་ལས་ལགས་ད་ཐག་རིང་ཤོས་དེ་ར་ག་ཏེ་སྨོ་ལགས། ནཱ་གིས་འགྲོ་འགྲུལ་ད་རྐང་ཐང་སྦེ་འགྱོ་སྦེ་ལགས། ཏེ་མ་པ་ད་ང་ཊེཀ་ཨ་ནི་ནུབ་ས་ནང་པ་ར་འགྱོ་ཡི་ལགས། དེ་སྒང་མ་པ་ང་ར་ཊུར་ཅིག་སྦེ་དགོནམ་དེ་ཅིག་ཁར་འགྱོ། དེ་སྒང་ཉིནམ་རེ་བཞིན་སྦེ་འཐུ་ཡི་ལགས། ད་ཨ་ནི་རིང་ཤོས་འདི་འདི་ཟིན་ན་མི་ཟིན་ན་མི་ཤེས་སྨོ་ལགས། ཏེ་ཊུར་ནང་མེད་དེ་སྨོ་ལགས། ལཱ་ཁག་འགྱོ་རྒྱུ་མེན་པ། དེ་སྦེ་རང་འཐུ་ཡི་ར་ཏེ། ཏེ་ཕ་གཞིས་གདོང་ཨིན་པ་ལགས། ང་བཅས་ཕ་གཞིས་གདོང་འགྱོ་སྦེ་ཏེ་ལཱ་ཁག་སྦེ་ར་ཕ་གཞིས་གདོང་འགྱོ་ཡི། ཏེ་ལག་ལེན་མང་ཤོས་ག་ར་འདི་མས་ལགས། ལགས་སོ་ལགས། ད་ང་བཅས་ད་ནཱ་སློབ་དཔོན་གྱིས་ལགས། ད་རེས་གཟའ་ཉིམ་གྱི་ཁས་བླངས་འདི་སྨོ་ལགས། ད་རེས་གཟའ་ཉིམ་རིན་ཆེན་མེདཔ་ར་ད་ང་ཕྱགས་སྙིགས་འཐུ་ནི་ཟེར་བའི་ཁས་བླངས་འདི་ལུ་ཏེ་ང་བཅས་ར་འབྲུག་པའི་གི་མི་སེར་འབད་རུང་འདྲ་ལགས། ཏེ་དེ་བཟུམ་སྦེ་ད་ང་བཅས་ར་ཕྱི་རྒྱལ་སོ་སོ་གི་མི་འབད་རུང་འདྲ་ལགས། ཏེ་ཁོང་གིས་ད་ནཱ་ལུ་ད་ཨ་ནི་ཝའི་ད་ཁྱོད་ཀྱིས་ཨ་ནི་འདི་ལུ་ཏེ་ཁྱོད་ཀྱིས་ད་རེས་གཟའ་ཉིམ་གྱི་ཁས་བླངས་འདི་ལུ་ཏེ་ཝའི་ཨ་ནི་ཡང་ཅིན་ད་ཨ་ནི་ལེགས་ཤོམ་ཅིག་མཐོངམ་མས་ཟེར། ཡང་ཅིན་ད་ཁྱོད་ཡང་བཟུམ་སྦེ་འབདཝ་མས་ཟེར་བའི་གི་ནཱ་གི་ད་མི་སེར་གྱི་ཡོངས་ཀྱི་ད་བསམ་འཆར་ཅིག་ག་ཅི་བཀོདཔ་མས་ལགས། ནཱ་གི་རེས་གཟའ་ཉིམ་གྱི་ཁས་བླངས་འདི་ལུ་ལགས། ད་ཅི་འདི་ཨ་ནི་འདུག་ལགས། ང་བཅས་མི་རེ་རེ་ཨ་ནི་མནོ་བསམ་བཏང་སྟེ་མི་འདྲཝ་ལགས། ལ་ལུ་གིས་ལེགས་ཤོམ་སླབ་འདུག། ལ་ལུ་གིས་འདི་དགོད་བྲ་འགྱོ་སླབ་འདུག་ལགས། ཏེ་དེ་ཁར་ང་སླབ་པས་ལགས། ལ་ལུ་གིས་ཏེ་མགྱོནམ་གིས་སླབ་པ་ལགས། ལེགས་ཤོམ་མས་སླབ་འདུག་ལགས། ཏེ་ད་བཟུམ་བཀོ་མ་བཞག་མས། ཁྱོད་ཀྱིས་འབདཝ་འབད་ས་ར་སྡོད་མས་སླབ་འདུག་ལགས། ཨ་ནི་འབད་ནི་དེ་གིས་ང་གིས་ཏེ་མི་ཚེ་གཅིག་ང་ར་འབད་མ་ཚུགས་ཚུགས་ཅིག་འབད་ནི་པས་ལགས། ཏེ་ང་ཆ་རོགས་ལ་ལུ་སླབ་པས། ཁོང་གིས་དགོད་བྲ་འགྱོ་སླབ་མས། ཝའི་ཝའི་ཁྱོད་ཟེར་བའི་ང་ད་ཁོང་ལུ་དགོད་བྲ་འགྱོ་སླབ་པས་ལགས། ཏེ་ནངས་པ་གནངས་ཚེ་ཤིཝ་ད་དམྱལ་བ་ནང་མར་ཨ་ནི་ཀ་ལ་ཟམ་ནང་སོག་སྡོད་སྡོད་པ་ར་གཟའ་ཉིམ་ནང་ང་མར་ལས་ཆུ་བཏང་སླབ་པས་ལགས། ཁོང་དགོད་བྲ་ཏེ་ད་བ་ལས་ཁོང་མནོ་བསམ་བཏང་དོ་མས་པ་ལགས། ཝའི་ཁྱོད་སླབ་མི་འདི་ཨིན་པས་མས། ཏེ་ང་བཅས་འོང་དགོ་སླབ་པས། ཨ་ནི་འདུག་ལགས་ནི། ལགས་སོ་ལགས། ཏེ་ད་འདི་ད་རིས་འདི་ཏེ་ར་ལགས། ཏེ་ནཱ་གིས་ད་ཕྱགས་སྙིགས་འཐུ་བའི་སྐབས་ལུ་ལགས། ཏེ་ནཱ་གིས་ད་མི་སྡེ་བརྡ་བརྒྱུད་ནང་ལས་མར་མཐོང་འོངམ་ད་ལུ་ཏེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་གིས་ད་ཁོང་ཡང་ད་ང་ཡང་ཁས་བླངས་ཅིག་འབད་ནི་ཟེར། ཏེ་ང་ཡང་སློབ་དཔོན་མགོན་པོ་དང་གཅིག་ཁར་ཕྱགས་སྙིགས་འཐུ་བར་འགྱོ་ནི་ཟེར་ཁས་བླངས་པ་འདི་ཚུ་འོང་མས་པ་སྨོ་ལགས། རིན་ལྡན་ད་ཨིང་སྐད་ནང་འབད་བ་ཅིན་ཝོ་ལན་ཊི་ཡརསི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ལགས། ད་ནཱ་གིས་ད་ནཱ་ཕྱགས་སྙིགས་འཐུ་བའི་སྐབས་ལུ་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ནཱ་ལུ་ད་ཁས་བླངས་པ་མི་ད་མཐོ་ཤོས་འབད་བ་ཅིན་ག་དེམ་ཅིག་དེ་བྱུང་ཡི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ལགས། མི་གསུམ་ཅིག་འབད་མི་ཅིག་འོང་ཡི་ལགས། ཏེ་འདི་ནང་འདི་ཧ་ལམ་ཅིག་ཨ་སུ་ལགས། ད་ད་རེས་ནངས་པ་འདི་ད་ཁ་ཙ་མི་20ཅིག་འོང་ཡི་པ་ལགས། འདི་གིས་ད་རེས་ནངས་པ་འདི་ཨ་ནི་ད་ང་བཅས་གཞུང་གི་མི་རྣམ་གསུམ་མི་འཛོམས་ཏེ་མ་འབད་ས་འབད་དོ། ཨ་ནི་འབད་ནི་གིས་ཁ་ཙ་མི་20ཅིག་སྡོད་ཡི་པ་ལགས། གཞན་འདི་འདི་ར་མི་ཧ་ལམ་སྡོད་ཡི་ཁ་ཙ། མི་30ཙམ་བརྒལ་ཏེ་ང་གིས་ནངས་པ་གནངས་ཚེ་འབད་གེ་སླབ་འབད་ནི་བཞག་ཡི་པ་ལགས། གཞན་འདི་མི་30ཙམ་བརྒལ་ཏེ་མི་20ཙམ་ཅིག་མ་ད་འདི་མི་མངམ་འོང་མས་ལགས། ཨ་ནི་ད་རེས་ནངས་པ་ཅིག་འདི་ར་བཞག་སྟེ་ལགས། ཏེ་རུང་གཞུང་གིས་མ་འབད་ཟེར་མི་འདི་ཉན་སྡོད་དགོ་སྨོ་ལགས་ནི། ལགས་སོ་ལགས། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་སྨོ་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་རྫོང་ཁག་21ལགས། ཏེ་རྒེད་འོག་205འདུག་སྨོ་ལགས། ཏེ་ནཱ་གིས་ད་ནཱ་ད་ཕྱི་གླིངཔ་གི་ཧེ་མ་ད་མགྱོནམ་དང་གཅིག་ཁར་སྡོད་མི་ཅིག་འབད་བས་ལགས། ཏེ་ནཱ་གིས་ད་ས་གནས་ཐིམ་ཐེ་ཁར་ག་ཏེ་ལས་མར་ཡང་ད་ཤེས་ས་འོང་སྨོ་ལགས། ཏེ་ནཱ་གི་བསམ་འཆར་ལུ་ཨ་ནི་སྦེ་བལྟ་བ་ཅིན་ལགས། ད་འབྲུག་པའི་གི་ས་གནས་ནང་ལས་ཝའི་ཨ་ནི་འདི་ར་གཙངམ་པས་ཟེར། ཨ་ནི་རྫོང་ཁག་འདི་ར་ཧིང་སངས་ས་འདུག་ཟེར་ནཱ་གི་བསམ་འཆར་ཅིག་ཡོད་ག་ལགས། ཨ་ནི་ལྟཝ་ད་ལུ་ཕྲང་སླབ་པ་ཅིན་ད་ཞུ་ཡང་མི་ཤེས་པས་ལགས། རྒྱབ་ས་ཅིག་ག་འགྱོ་བ་ཅིན་ང་གནམ་མེད་ས་མེད་འདུག་ལགས། ད་ཕྱགས་སྙིགས་མཐོངམ་ཅིག་ཏེ་ཨ་ནི་ཕྱགས་སྙིགས་མཐོང་མི་འབད་ནི་གིས་སྨོ་ལགས། མིག་ཏོ་གིས་ཨ་ནི་ར་མཐོངམ་མས་ལགས། ཨ་ནི་འབད་ནི་གིས་ག་ཏེ་ཧིང་སངས་ས་མི་མཐོང་མས་ནི། ཏེ་ཨ་ནི་བཟུམ་འདི་ཏེ་ཊེཀ་འགྱོཝ་ད་ལེ་ཤ་འགྱོཝ་ད་ལུ་ཧིང་སངས་ས་འདུག་ལགས་ཡ། རྒྱབ་ས་ཡང་ང་བཅས་མི་མི་ལྷོད་པས་ལགས། ཨ་ནི་འབད་ནི་ཏེ་གནམ་མེད་ས་མེད་ཡང་དགའ་ཡི་ལགས། དགའ་ཡི། ཏེ་འདི་གི་ད་ལུ་མཚོ་གི་མཐའམ་ད་འདི་གཞན་འདི་ནཱ་ལས་མར་འབད་བ་ཅིན་ཆུ་མཐའམ་ད་འདི་མཚོ་དང་ཆུ་ཅོག་ཅིག་མས་ལགས། འདི་ག་ཆུ་མཐའམ་ཡང་ག་ར་ཡང་མར་ཁོ་འབད་དེ་ཡར་ལས་ཕར་ཨིན་མས་ལགས། ཊེཀ་ད་འདི་ལགས། ད་དེ་བཟུམ་སྦེ་ལགས། ཏེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་ལུ་ལགས། ད་རང་བཞིན་གནས་སྟངས་ལུ་སྤྲོ་བ་སྐྱེ་མི་གི་ན་གཞོན་འདི་ཚུ་ལུ་ད་ང་བཅས་ར་འབྲུག་པའི་གི་རང་བཞིན་གནས་སྟངས་འབད་རུང་འདྲ། རྒྱལ་སྤྱི་གི་རང་བཞིན་གནས་སྟངས་འབད་རུང་འདྲ་ལགས། ད་འདི་ཚུ་ལུ་བརྩི་མཐོང་དང་དག་སྣང་སྐྱེ་མི་གི་ན་གཞོན་འདི་ཚུ་ལུ་ཏེ་ནཱ་གི་ཁ་ཐུག་ལས་ལགས། ད་ལམ་སྟོན་དང་བསླབ་བྱ་ཅིག་ག་གསུང་ནི་ཡོད་ལགས། མ་པ་འདི་ག་ར་ཡོན་ཏན་མི་ཚང་ས་མས་ལགས། ད་རེས་ནངས་པ་ལུ་ཚུ་ད་ང་བཅས་ད་ལྟ་རིག་པ་གསལ་བས་ལགས། རིག་པ་གསལ་འདི་གིས་ཏེ་ང་བཅས་ཀྱིས་ས་སླབ་སྟེ་ཉན་པས་ལགས། ཁོང་གིས་ཨ་ནི་འབད་ནི་འདི་གིས་ཅིག་འབད་ནི་མི་ང་བཟུམ་ཅིག་ལུ་བལྟ་སྟེ་ལགས། ཨ་ནི་བཟུམ་སྦེ་ཕྱགས་སྙིགས་ར་འཐུ་ཡར་མར་འབད་བ་ཅིན་ལགས། ཏེ་རང་གིས་ཨ་ནི་ལྟཝ་ད་འཇའ་ཡང་མི་འཇའ་བས་ལགས། ཨ་ནི་འབདཝ་ད་ལུ་ཏེ་རང་གིས་ཕར་འཐུ་མ་ཚུགས་ཏེ་འབད་རུང་ཏེ་རང་གི་ནང་ལས་ཕར་མ་བཀོ་བ་ཅིན་ལེགས་ཤོམ་འོང་ནི་མས་ལགས། ཨ་ནི་བཟུམ་སྦེ་དེ་ལས་རང་གིས་མཐོང་སྟེ་འབད་རུང་ལྐོག་ས་མཐོང་སྟེ་འབད་རུང་ལེགས་ཤོམ་སླབ་པ་ཅིན་མི་གིས་ག་ར་ཉན་མ་བཏུབ་ག་ཡང་མིན་ནུག་ལགས། ང་བཅས་འབྲུག་པའི་མི་ཨ་ནི་འདུག་པ་ལགས། སླབ་ད་ཉནམ་མས་ལགས་ག་ར་གིས། ཅིག་ཏེ་ང་བཅས་ནཱ་ཨ་ནི་འདུག་པ་ལགས། ང་བཅས་ཀྱིས་སླབ་དགོཔ་ཅིག་འདུག་ལགས། ང་བཅས་ནཱ་མི་ཚུ། ཏེ་སླབ་ད་མ་ཉན་མི་ཅིག་མེན་པ། ཨ་ནི་ཅིག་འབད་ད་ནི་སྨོ་ལགས། ང་བཅས་མི་ངལ་སྡོདཔ་ད་ལུ་ལྷོང་མི་ཅིག་མེད་ནི་ཏེ་འགྱོཝ་སྨོ་ལགས། ཨ་ནི་བཟུམ་ལྷོང་དགོཔ་ཅིག་མས་ལགས། ཨ་ནི་བཟུམ་ཏེ་ན་གཞོན་ཚུ་གིས་ལྷོང་གནང་ཟེར་ཞུ་ནི་ལགས། ཏེ་ཡར་མར་ཨ་ནི་བཟུམ་ཕྱགས་སྙིགས་སྐོར་ལས་ལགས། ཏེ་ད་ནངས་པ་ལེགས་ཤོམ་སྦེ་མནོ་བསམ་བཏང་སྡོད་པ་ཅིན་ང་བཅས་ལུ་ཨ་ནི་ཕྱགས་སྙིགས་ལགས་གནམ་མེད་ས་མེད་ཏི་རུ་མས་ལགས། ལེགས་ཤོམ་མནོ་བསམ་བཏང་པ་ཅིན་ལགས། ཨ་ནཱ་ལགས་ཨ་ནི་ཕྱགས་སྙིགས་ཚུ་མར་སོང་འབད་བ་ཅིན་གནམ་མེད་ཏི་རུ་ཐོབ་པས་ལགས། ཏེ་ཨ་ནི་ག་ད་ཨ་ནི་བཟུམ་གྱི་ལཱ་འབད་རུང་བཏུབ་པས་ལགས། ལ་ལུ་གིས་ཏེ་རི་སའི་ཀལིང་འབད་དེ་ལགས། ད་ཨ་ནི་བཟུམ་རིག་པ་གསརཔ་ཏེ་གཞུང་གཡོག་རྐྱངམ་ཅིག་མེན་པར་ལགས། ཨ་ནི་བཟུམ་འབད་ནི་འདི་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། སྐབས་སུ་ཅིག་ད་རེས་ནངས་པ་ཏེ་སྨོ་ལགས། ཨ་ལོ་གསརཔ་ཚུ་རིག་པ་གམ་ཤེས་མཁས་པས་སྨོ། ཁོང་གིས་ལེགས་ཤོམ་སྦེ་མནོ་བསམ་བཏང་རག་རོག་ཅིག་བཟོ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། ཇ་པཱན། སིང་ག་པོར། ནུབ་སན་ད་པ་ཊ། བུམ་ཐང་ད་ཤང་སི།